སྐྱབས་རྗེ་རིན་པོ་ཆེ་གིས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་གླིང་བཞི་དགོན་འཛིན་གྲྭ་ཚང་གི་མཁན་པོ་དང་སྤ་རོ་གཡུ་ཐོག་དགོན་འཛིན་གྲྭ་ཚང་གི་དབུ་འཛིན་རྣམས་གསར་བསྐོས་ཀྱི་བཀྲ་ཤིས་ལེགས་དར་གནང་ཡི། ཐིམ་ཕུག་ནཱ་རོ་རྒེད་འོག་བ་རི་གཤོང་ལས་སྐྱེས་ལོ་36ལང་མི་ཤེས་རབ་རྒྱལ་མཚན་འདི་གླིང་བཞི་དགོན་འཛིན་གྲྭ་ཚང་གི་མཁན་པོ་སྦེ་བསྐོ་བཞག་གནང་ནུག། ཏེ་ཁོ་གིས་སྐྱེས་ལོ་15ལས་དགེ་སློང་ནང་འཛུལ་བའི་ཤུལ་ཤེས་ཡོན་ཚུ་ཡང་རིན་ཆེན་གླིང་དང་གསང་ཆེན་ཆོས་འཁོར་མཐོ་རིམ་བཤད་གྲྭ་དེ་ལས་རྡོར་གདན་བཀྲ་ཤིས་ཐང་ནང་པའི་གཙུག་ལག་སློབ་གྲྭ་ཚུ་ལས་མཐར་འཁྱོལ་ཡོདཔ་ཨིན་མས། དེ་གི་ཤུལ་ལས་ལོ་ལྔ་ལྷགཔ་ཅིག་གི་རིང་རིན་ཆེན་གླིང་མཐོ་རིམ་བཤད་གྲྭའི་ལེགས་བཤད་པ་སྦེ་ཕྱག་ཞུ་ཡོདཔ་མ་ཚད་ལོ་གསུམ་ཕྱོགས་གསུམ་ཡང་བཅད་ནུག། ཏེ་ད་ལྟོ་ཡང་གོ་གནས་མ་ཞུ་བའི་ཧེ་མ་རིན་ཆེན་གླིང་བཤད་གྲྭའི་ལེགས་བཤད་པ་སྦེ་ཕྱག་ཞུ་ཡོདཔ་ཨིན་མས། ཐིམ་ཕུག་བཀྲ་ཤིས་ཆོས་རྫོང་གི་དབུ་འཛིན་ནང་སྐྱབས་རྗེ་དགེ་འདུན་རིན་ཆེན་གྱིས་དམར་གདུང་རིན་པོ་ཆེའི་སྐུ་མདུན་ལུ་སྦེ་མཁན་པོའི་ན་བཟའ་བཞེས་པའི་སྒང་གི་མཐོང་སྣང་ཨིན་ལགས། ད་ན་བཟའ་བཞེས་ཚར་སྦེ་སྐྱབས་རྗེ་རིན་པོ་ཆེའི་སྐུ་མདུན་ལུ་གསོལཝ་གི་དགོངས་སྐོར་དང་འཁྲིལ་ཏེ་ཁ་དར་ཞུ་བར་བྱོན་ནི་གི་དོན་ལུ་གྲ་སྒྲིག་སྦེ་བཞུགས་པའི་སྒང་གི་མཐོང་སྣང་ཨིན་ལགས། ཁ་དར་ཞུ་ཚར་སྦེ་བཞུགས་གྲལ་གྱི་དོན་ལུ་ལྷ་ཁང་གསར་པའི་ནང་གྱལ་བཅར་བྱོན་མི་སྒང་ཨིན་ལགས། ད་བཞུགས་གྲལ་ཕུན་སུམ་ཚོགས་ཏེ་མཇུག་བསྡུ་སྦེ་འདུ་ཁང་ཆེན་པོ་དང་དེ་ལས་ཀུན་ར་ནང་ལུ་ཐུགས་སྨོན་ཚུ་གནང་མ་བྱོན་མི་ག་ཨིན་ལགས། བདག་གིས་དགེ་སེམས་ཀྱིས་ཁྲིད་དེ་དཔལ་ལྡན་བླ་མ་དད་པས་འབུལ་བར་བགྱི། ཞིང་ཁམས་རྒྱ་མཚོ་དེ་རུ་དེ་སྙེད་ཀྱི། སངས་རྒྱས་ཞིང་དང་ཀུན་བཟང་མཆོད་པའི་སྤྲིན། ཀུན་གྱི་དགེ་འདུན་བཤེས་གཉེན་ཡོད་འཕྲོ་ཚེ། རྒྱལ་བ་སྲས་བཅས་རྣམས་དང་ཀུན་ན་བཞུགས། འཁོར་བཞི་དུས་ཀུན་མ་ཚང་མི་འདུས་པ། ཆེ་ཐམས་ཅད་མཁའ་དང་མཉམ་པའི་འགྲོ་རྣམས་བསྒྲལ་བར་ཤོག། ད་ཐིམ་ཕུག་རྟ་མགོ་དང་ལྕགས་རི་གི་བར་ན་ལུ་ཡོད་པའི་རྡོ་སྡེ་ནང་ལུ་སྦེ་ཉིན་མ་གི་གསོལཝ་དང་ཁ་དར་གྱི་ལས་རིམ་རིམ་པ་བཞིན་དུ་སྦེ་ཕུལ་ག་ར་ཨིན་ལགས། 17 མེན་མས། 18 མེན་ན་མ་ཤེས། ད་རེས་ཡོད་ན་མེད་ན་ར་མཁྱེན་ས། ཡོད་ན་མེད་ན་ར་མཁྱེན་ཆུ་ཚོད་ཡོད་ན་མེད་ན་གཉིས་ཀ་ཤེས་ན། ད་ཁྱོད་ནང་པེན་ཅིག་ཡོད་མེན་ན། མི་དང་བསྟུན་ཏེ་སྦེ་ལྟོ་ཟ་མི་དགོ་ཤིག། ཡང་ཟ་མ་ད། ཆུ་དེ་མི་ཟ། མོ་ཨེ་ཏ་དེ་ཏོ། Ready? ཨ་རིན་ཅེ་རི་ལས་ཡར་གདན་ས་ལུ་ཕེབས་དོ། ལམ་ཆེན་པོ་རྒྱལ་བ་གི་ཁ་ཐུག་ལས་ཚར་རེ། སྐུ་གསུང་ཐུགས་གཉིས་སུ་མེད་པ་ཡེ་ཤེས་ཀྱི་ངོ་བོ་རྩ་བརྒྱུད་ཀྱི་རྗེ་བཙུན་དཔལ་ལྡན་བླ་མ་དམ་པ་རྣམས་ལས་ཤིན་ཏུ་དཀར་མེ་དང་སྣུམ་གྱི་ཞལ་དང་ལྡན་པ་མེ་ཏོག་ཀུན་དང་གསུང་གི་དཔའ་བོ་དང་མཁའ་འགྲོ་མ་རྣམས་དང་ཐུགས་རྗེ་ཆེན་པོ་རྒྱན་དང་ནུས་པའི་མཆོག་མཆོག་དང་ཞིང་སྐྱོང་གི་མཁའ་འགྲོ་མ་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་དཔལ་ལྡན་མེ་ཏོག་ཀུན་དང་ ཡང་ཡིད་ཆུ་འདི་ནི་ན་མེད་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་གི་གནས་རྣམ་པ་བཞི་སེམས་ཅན་ཐམས་ཅད་ཀྱི་ཞལ་དུ་དཔལ་ལྡན་མེ་ཏོག་ཀུན་དང་ ཁྲི་ ཏེ་གོང་ནས་གོང་འཕེལ་འགྱོ་ནི་གི་རྟེན་འབྲེལ་ལེགས་ཤོམ་ཅིག་མེན་ན་ལུ། ཏེ་དེ་ལས་རུང་སྤྲུལ་སྐུ་ཏེ་དབུ་འཛིན་སྒྲུབ་དཔོན་ཏེ་ག་ར་ཆ་ར་མི་སེར་ཚུ་ཡང་ཏེ་ད་ཕྱག་ལཱ་ག་ཅི་ར་ཡོད་རུང་རྒྱབ་ལུ་བཅུག་བཞག། ཏེ་ཨ་ནི་ཚུ་ཡང་མ་བཏོན་ཏེ་སྦེ་བྱོན་མི་འདི་ཏེ་ང་བཅས་གླིང་བཞི་གི་གྲྭ་ཚང་དགོན་འཛིན་གྲྭ་ཚང་ཁ་ཐུག་ལས་ཏེ་ག་ར་ལུ་ང་བཅས་ཀྱིས་བཀྲ་ཤིས་བདེ་ལེགས་ཟེར་བྱོན་པ་ལེགས་སོ་ཟེར་ཞུ་ནི་དང་བཅས་ཏེ་ད་ད་རིས་ཚུན་ཚོད་ང་གིས་གནམ་ལོ་2024ལས་ཏེ་དེ་ལས་26ཚུན་ཚོད་ཏེ་ང་བཅས་ཀྱིས་ཏེ་ག་ནི་ཅིག་གི་ལ་རེ་ཏེ་དཔག་ནི་ཁོ་ཟེར་ཏེ་ཨ་ནི་སྦེ་འབད་མི་འདི་ད་གྲུབ་འབྲས་འདི་དེ་ལས་ཕར་ལུ་ཚུར་ཚར་གཅིག་བ་ཚར་གཅིག་ཚར་གཅིག་བ་ཚར་གཅིག་ལས་ཏེ་གྲྭ་ཚང་འདི་གོང་ནས་གོང་འཕེལ་འགྱོ་ནི་གི་དོན་ལུ་ད་ང་བཅས་ཀྱི་ཏེ་དགོན་འཛིན་གྲྭ་ཚང་འདི་ནང་ལུ་ག་ཅི་ར་ཡོདཔ་སྨོ་ཟེརཝ་ད་ཏེ་སློབ་གྲྭ་གི་དཔེ་ཆ། བཤད་གྲྭ་གི་དཔེ་ཆ། དེ་ལས་སྒོམ་ཉམས་ལེན་གྱི་རྩིས་དུང་རྒྱ་གླིང་ཏེ་འཆམ་ག་ར་ཚངམ་སྦེ་དགོན་འཛིན་གྲྭ་ཚང་ནང་ལུ་ཡོད་པས། ད་ཨ་ནི་འབད་ནི་འདི་གིས་ད་གོང་ནས་གོང་འཕེལ་འགྱོ་ནི་གི་དོན་ལུ་ཏེ་ད་ང་བཅས་བཤད་གྲྭ་གི་འབད་སྦེ་ཏེ་ང་བཅས་གླིང་བཞི་གྲྭ་ཚང་འདི་ གླིང་བཞི་དང་ང་བཅས་ནཱ་བ་རི་གཤོང་ནཱ་རོ་ཟེར་མི་འདི་གཅིག་ར་ཨིན། ཡར་ཁག་ཆེ་བ་ཅིན་ང་བཅས་ཀྱིས་ཡར་འབད། ནཱ་ཁག་ཆེ་བ་ཅིན་ནཱ་ལུ་འབད། རྒེད་འོག་ཡང་གཅིག་སྨོ་ཤིག། དྲུང་ཁག་ཡང་གཅིག། ང་བཅས་ར་མི་སྡོད་ས་ཡར་ལས་མར་ག་ར་བྱིན་ཏེ་མི་ཡང་ག་ར་ང་བཅས་ར་སླ་བསྲེ་སྦེ་སྦེ་ད་ཨ་ནི་སྦེ་ཡོད་པ། མི་སེར་འབད་རུང་དེ་ལས་ཕར་ཚུར་འབད་རུང་ང་བཅས་ཀྱི་གླིང་བཞི་དང་དེ་ནང་ནཱ་རོ་ཟེར་ཡོད་པ། ད་སོ་སོའི་མི་ཕྱེ། ད་རུང་འབད་རུང་ཨ་ནི་སྦེ་ར་འདུག། ཡར་ཡང་ང་བཅས་ཀྱིས་གོང་འཕེལ་བཏང་བཏང་ས་ད་ནཱ་ད་ནཱ་ལུ་བླམ། ཏེ་ནཱ་བླམ་དཀོན་མཆོག་ཏེ་དེ་ལས་ཟེར་ཐུབ་པའི་ང་བཅས་ནཱ་ལས་ཀ་ཁ།